ཏེ་ད་ལྟོ་ད་དྲི་བ་ངོ་མ་འདི་ད་ལྟོ་ཚོགས་གླུ་གི་སྐོར་ལས་ཨིན་པས། ད་ཨ་ནི་ཚོགས་གླུ་ཚུ་ཚོགས་སུ་ད་ང་བཅས་ར་མི་སྤྱིར་བཏང་གི་ད་ཡར་བཞེངས་བསང་ཞོ་ག་ཅི་ཅིག་ནང་ལུ་ཏེ་ཤ་འདྲ་ཤིང་འབྲས་དེ་ལས་ཁ་ཟས་ལྟོ་ཛའུ་ཨ་ནི་ཚུ་སྒྲུབ་བཞག་མི་རྐྱངམ་ཅིག་ཚོགས་ཟེར་དེ་སྦེ་གོ་སྟེ་འོང་། ཏེ་དེ་འདི་ང་བཅས་ར་གི་ཚོགས་བསག་ནི་གི་རྟེན་ཨིན་པས། ཚོགས་ངོ་མ་འདི་དེ་མེན། ཚོགས་ངོ་མ་འདི་དཔའ་བོ་དང་དཔའ་མོ་ཟེར་རུང་རྣལ་འབྱོར་པ་དང་ཌཱ་ཀི་མཁའ་འགྲོ་མ་ཟེར་རུང་ཨ་ནི་ཚུ་ག་ར་གཅིག་ཁར་འདུ་གཅིག་ཁར་ཚོགས་མི་འདི་ལུ་ཚོགས་སླབ་དོ་ཡོདཔ་མས། ཏེ་ཨ་ནི་འབད་ནི་འདི་གིས་ཡར་ངོ་གི་ཚོགས་འཁོར་མར་ངོ་གི་ཚོགས་འཁོར་ཟེར་ཡར་ངོ་གི་ཚོགས་འཁོར་ནང་གཙོ་བོ་དཔའ་བོ་འདི་ཚུ་ཚོགས། མར་ངོ་གི་ཚོགས་འཁོར་ནང་གཙོ་བོ་དཔའ་མོ་འདི་ཚུ་ཚོགས་ཟེར། གཙོ་བོ་ཟེར་སྒང་ལས་དཔའ་བོ་ཚོགསཔ་ད་ལུ་དཔའ་མོ་ཡོད། དཔའ་མོ་ཚོགསཔ་ད་དཔའ་བོ་ཡོད། ཨིན་རུང་མང་ཆེ་བ་གི་ལོ་རྒྱུས་ཨིན་པས། ཏེ་ཨ་ནི་ཚུ་ཚོགས་ཞིནམ་ལས་ང་བཅས་ར་ཤ་ལྔ་བདུད་རྩི་ལྔ་ཟེར་ཡོད། ད་ཏེ་རིམ་པ་བཞིན་དུ་ནཱ་མི་མང་ལུ་ཞུ་ཡང་མི་ཞུ་ད་ཡང་མི་ཆོག་པས། ད་ཨ་ནི་ཤ་ལྔ་བདུད་རྩི་ལྔ་འདི་ཚུ་ལུ་རིམ་པ་བཞིན་དུ་དཔའ་བོ་རྣལ་འབྱོར་དཔའ་བོ་དང་དཔའ་མོ་འདི་ཚུ་གིས་ཏེ་ཚོགས་ལ་རོལ་ཞིནམ་ལས་ང་བཅས་འབད་བ་ཅིན་མི་ཆང་འཐུང་ཚརཝ་ད་ལུ་དེ་ལས་ཏེ་མི་གི་ཁ་ལས་ཏེ་ཞབས་ཁྲ་ཏེ་འདྲ་མི་འདྲ་ལེ་ཤ་འབད་ནི་པས། ཨ་ནི་གི་འགྲོས་བཟུམ་སྦེ་རུང་དཔའ་བོ་དང་དཔའ་མོ་འདི་ཚུ་གཅིག་ཁར་ཚོགས། དེ་ལས་ཚོགས་ཀྱི་འཁོར་ལོ་ཏེ་དེ་ལས་ཤ་ལྔ་བདུད་རྩི་ལྔ་འདི་ཚུ་ལུ་ལོངས་སྤྱོད་འབད་ཞིནམ་ལས་དེ་ལས་གཙོ་བོ་ཏེ་ནི་ཚོགས་གཙོ་བོ་ཅིག་ཤ་ལྔ་བདུད་རྩི་ལྔ་ཏེ་ཆང་ང་བཅས་ར་གི་ཆང་ཟེར་ཏེ་སླབ་མི་ད་ཨ་ནི་ཆང་འདི་ཚུ་བཞེས། དེ་ལས་དེ་གི་རྣལ་འབྱོར་པ་འདི་ཚུ་མྱོས་ཏེ་མགུར་མ་གི་གླུ་བཞེངས་ཏེ་སྦེ་ཏེ་ཨ་ནི་ང་བཅས་འབད་བ་ཅིན་དགའ་སྟོན་རྟེན་འབྲེལ་རྩིས་མི་ག་ར་གཅིག་ཁར་འཛོམས་པའི་སྐབས་ནང་ལུ་ཞབས་ཁྲ་རྐྱབ་བཞེས་སྒོ་འདྲ་མི་འདྲ་ཟ་འབད་དོ་བཟུམ་འདི་ཨིན་པས། ད་ཨ་ནི་དཔའ་བོ་དཔའ་མོ་འདི་ཚུ་གཅིག་ཁར་ཚོགས་ཞིནམ་ལས་དེ་ལས་ཚོགས་ཀྱི་དགའ་སྟོན་ལུ་རོལ་རནམ་ད་ལུ་ཨ་ནི་གི་ཚོགས་གླུ་ཟེར་མི་འདི་གླུ་འདི་ཨ་ནི་ཁར་ཐོན་པས་ལགས། ད་ཨ་ནི་གླུ་འདི་ནང་ལུ་གཙོ་བོ་ང་བཅས་ར་དེ་ནང་གི་རྣལ་འབྱོར་པ་འདི་ཚུ་གི་ཉམས་དང་རྟོགས་པའི་གི་ཡོན་ཏན་འདི་ཚུ་ཏེ་ཞལ་ལུ་ཐོན། དེ་ལས་ཨ་ནི་གི་ཚོགས་ད་ཚོགས་འདི་ལུ་བརྟེན་ཞིནམ་ལས་ཏེ་ཁོང་གི་ཚོགས་ཀྱི་འཁོར་ལོ་ལུ་ཏེ་རོལཝ་ད་ལུ་དེ་ལས་ག་ཅི་འབད་ཟེར་བ་ཅིན་ང་བཅས་ར་རྒྱུད་ལུ་དམིགས་བཅས་བསོད་ནམས་ཀྱི་ཚོགས་དང་དམིགས་མེད་ཡེ་ཤེས་ཀྱི་ཚོགས་ཟེར་རྣམ་པ་གཉིས་ཡོད། ཨ་ནི་ཚོགས་གཉིས་འདི་རྫོགས་ཏེ་དམིགས་བཅས་བསོད་ནམས་ཀྱི་ཚོགས་རྫོགས་གནས་སྐབས་སུ་ཏེ་སངས་རྒྱས་ལོངས་སྐུ་དང་སྤྲུལ་སྐུ་ཟེར་གཟུགས་སྐུ་རྣམ་པ་གཉིས་ཀྱི་སྐུ་རུ་བཞེངས། མཐར་ཐུག་ཡེ་ཤེས་ཀྱི་ཚོགས་རྫོགས་ཏེ་སྦེ་སངས་རྒྱས་ཆོས་ཀྱི་སྐུ་རུ་གྲུབ་སྟེ་སྦེ་སྐུ་གསུམ་ཡེ་ཤེས་ལྔ་མངོན་དུ་མཛད་པའི་གི་ཐབས་ཤེས་ཅིག་ལུ་ཏེ་དེ་ལས་ཚོགས་གླུ་ཟེར་སླབ་ཨིན། ཏེ་གླུ་ཟེར་མི་འདི་ད་ཅི་བཟུམ་སྦེ་ར་ངག་ལས་ཐོན་མི་གི་ཏེ་སྒྲ་འདི་གླུ་ཟེར་སླབ་མས། གཞས་ཟེར་བ་ཅིན་ཏེ་ལུས་ཀྱི་རྣམ་འགྱུར་ག་ར་འཁྲབ་སྡོད་མི་འདི་ལུ་སླབ་མས། ཨ་ནི་འབདཝ་ད་ད་ལྟོ་ནཱ་གི་ཚོགས་གླུ་ཟེར་མི་ངོ་མ་འདི་དཔའ་བོ་དང་དཔའ་མོ་གཅིག་ཁར་ཚོགས་ཞིནམ་ལས་ཤ་ལྔ་བདུད་རྩི་ལྔ་ཡི་ཚོགས་ཀྱི་དགའ་སྟོན་ལ་རོལ་བའི་གི་གླུ་འདི་ལུ་ཚོགས་གླུ་ཟེར། ཏེ་ཨ་ནི་འབད་ནི་འདི་གིས་ཏེ་ཐོན་ཏེ་སྦེ་འབད་ཟེར་ཞིནམ་ལས་ད་ཨ་ནི་ད་ལྟོ་ནཱ་ལས་དྲི་བ་ཞུ་གསུམ་མི་ཞུ་ཁ་སྦེ་ཞུ་དགོ་པས། ཏེ་ང་བཅས་ར་གི་ཨ་ནི་ཚོགས་འདི་ཚུ་ཚོགས་གླུ་ཐོན། དཔའ་བོ་རྣལ་འབྱོར་མ་འདི་ཚུ་གཅིག་ཁར་འཛོམས་ཏེ་སྦེ་ཚོགས་ལ་རོལ་བྱིན་གྱིས་བརླབས་འབད་ཞིནམ་ལས་ཨ་ནི་ཆུང་ཀུ་ཅིག་ང་བཅས་ར་གིས་ཟ་ཚུགས་རུང་དེ་གིས་ང་བཅས་རྒྱུད་ལུ་བྱིན་རླབས་འཇུག། དེ་ལས་ཚོགས་ཆང་ཟེར་ཏེ་དྲང་ནི་ཡོད། ཨ་ནི་ཚོགས་ཆང་འདི་ནང་ཤ་ལྔ་བདུད་རྩི་ལྔའི་བཅུད་ཡོད། ཨ་ནི་ང་བཅས་ཀྱི་ཁ་ལུ་རེགཔ་ཙམ་ཅིག་གིས་ཏེ་ང་བཅས་ར་གི་ལུས་ཀྱི་ལས་དང་སྒྲིབ་པ་དག་ཚུགས། ད་རེས་ནངས་པ་མང་ཆེ་བ་གིས་ཏེ་ཚོགས་ཆང་འདི་དྲངས་པ་ཅིན་ཏེ་བྲོ་བཏགས་ཏེ་སྦེ་དེ་ལས་ཨ་ནི་སྦེ་གདོང་ཡང་ཏེ་གནམ་མེད་ས་མེད་ཙིགཔ་སྟོན། དེ་ལས་དེ་ཕར་འབོ་ས་མི་ཐོབ་པར་སྦེ་ཏེ་ཆང་ཞིམ་ཏོང་ཏོ་ཨིན་པ་ཅིན་ཏེ་འཛུལ་བཏུབ་པས། ཏེ་ཞིམ་ཏོང་ཏོ་འཛུལ་བཏུབ་ཅིག་ཆང་ཐིགས་པ་ཅིག་ཏེ་ཁམས་ལུ་མ་བལྟ་བྲོ་ལུ་མ་བལྟ་ང་བཅས་ར་གི་ཚོགས་ཀྱི་དམ་རྫས་ཨིན་ཟེར་མནོ་བསམ་བཏང་བཞེས་ཚུགས་པ་ཅིན་ཏེ་རུང་འཇིག་རྟེན་ཕལ་སྐད་ནང་སླབ་ནི་ཅིག་འདུག། རྣལ་འབྱོར་ཆང་འཐུང་གཟི་བརྗིད་ཆེ་ཟེར་མི་ཅིག་སླབ། ཆོས་ནང་འབད་དེ་འབད་ཟེར་ཅི་རུང་ཆང་འདི་ང་བཅས་ནཱ་སྤྱིར་བཏང་སླབ་ད་ལུ་འཐུང་ཤེས་པ་ཅིན་ཏེ་སྨན་འཐུང་མ་ཤེས་དུག་ཟེར་སླབ་དོ་ཡོད་དོ་བཟུམ་སྦེ་འཐུང་ཤེསཔ་སྦེ་འཐུང་པ་ཅིན་ཆང་འདི་སྨན་ཨིན་ཟེར་ཆོས་ནང་ལས་གསུངས་ཏེ་ར་ཡོད། ཉེས་བྱས་རྣམ་པ་བརྒྱད་དུ་དེ་ལས་ག་ཅི་འཐུངས་པས་ཁོང་ནས་གཟི་བརྗིད་སྐྱེ། ལུས་སེམས་བདེ་ཞིང་དྲན་པ་གསལ་ཟེར། ཕོ་རྒྱུད་རྒྱས་པའི་སྤྱན་ལམ་དུ། ཆང་ནི་ངོ་ཆེན་ཅི་ཡང་མེད། འཛམ་གླིང་མི་ཡི་སྐོམ་ཆུ་འདི། གསེར་སྐྱེམས་ཡོད་ཀྱི་སྔོན་ཆང་འབུལ་ཟེརཝ་ད་ལུ་ཆང་འདི་ཏེ་དེ་ལས་ཚོགས་ཀྱི་རྫས་ནང་ལས་གཙོ་བོ་ཅིག་དང་ཏེ་རབ་ཅིག་ཨ་ནི་འབད་ནི་འདི་ཏེ་ད་ལྟོ་ནཱ་ང་བཅས་ག་ར་ཆོ་ག་བཏང་ས་བ་འབད་རུང་དབང་བཏང་ས་བ་འབད་དེ་འབད་ས་ཅི་རུང་ཨ་ནི་དྲངམ་ད་ལུ་མང་ཆེ་བ་གིས་ཏེ་ཁམས་ལུ་བལྟ་བུ་འབད་དེ་མ་རྩ་ལས་དེ་སྦེ་མཛད་མ་ད་པར་ལྕེ་ལུ་ཉམས་ཙམ་ཅིག་གིས་བདུད་རྩི་ཨིན། ཏེ་ང་བཅས་ཀྱི་རྒྱུད་ཀྱི་ལས་དང་སྡིག་སྒྲིབ་འདི་ཚུ་དག་ཚུགས། ཚོགས་གླུ་འདི་ང་བཅས་ཀྱིས་གསན་འབད་བ་ཅིན་ཏེ་དེ་ལས་ལས་དང་ཉོན་མོངས་པ་འདི་ཚུ་དག་སྟེ་སྦེ་མཐར་ཐུག་རྡོ་རྗེ་འཆང་གི་གོ་འཕང་ཐོབ་ནི་གི་ཏེ་གླུ་ར་ཨིན་ཟེར་ཞུ་ནི།